དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ་རིགས་བདག་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད་པ་རྗེ་བཙུན་དཔལ་མགོན་བླ་མ་དམ་པའི་ཞབས་ལ་སྒོ་གསུམ་གུས་པ་ཆེན་པོའི་སྒོ་ནས་ཕྱག་འཚལ་ཞིང་སྐྱབས་སུ་མཆིའོ། སྐྱེ་བ་ནས་ཚེ་རབས་ཐམས་ཅད་དུ་འབྲལ་བ་མེད་པར་རྗེས་སུ་བཟུང་དུ་གསོལ། ད་ད་རེས་སྤྱོད་འཇུག་འཕྲོ་མཐུད་དེ་ར་ཏེ་ཞུ་གེ། ཏེ་ད་ཁ་ཙ་ཁ་ཉིནམ་བར་མཚམས་ཅིག་སྦེ་བཞག་སྟེ་ཡོད། ད་ཏེ་ད་རེས་གཙོ་བོ་འདི་ར་ཏེ་ད་སེམས་ཅན་ལ་ལུ་ཅིག་གིས་ཏེ་མ་ཤེས་པའི་དབང་གིས་རང་གིས་རང་ལུ་ཡང་གནོད་པ་བཀལཝ་ཨིན་ཟེར་མི་གི་ཏེ་དོན་དག་སྟོནམ་མས། ཨ་ནི་གི་ཏེ་ད་གཙོ་བོ་འདི་ཡང་གོང་ལས་རང་དབང་མ་པ་ལས་མེད་ཟེར། རང་དབང་ཡོདཔ་འདྲཝ་ཅིག་འབད་བ་ཅིན་ག་ཡང་སྡུག་བསྔལ་ཟེར་མི་འདི་ཏེ་དགོ་མི་ག་ཡང་མེད། ག་ཡང་སྡུག་བསྔལ་མ་དགོ་མི་ཨིན། ཏེ་རང་དབང་ཡོདཔ་འདྲ་བ་ཅིན་ག་ལུ་ཡང་སྡུག་བསྔལ་མེད་ནི་མས་ཟེར་མས། དེ་སྦེ་འབད་ནི་སེམས་ཅན་ཆ་མཉམ་རང་དབང་མེད་ཟེར་མི་འདི་རང་དབང་མེད་ནི་འདི་གིས་ཏེ་རང་ལུ་རང་གིས་ཡང་གནོད་པ་བྱེད་པ་ཡོད་ཟེར་ཏེ་གསུངས་མི་གི་དོན་དག་དེ་ཨ་ནི་གི་ཚིག་འདི་གིས་བསྟན་པས། བག་མེད་པས་ནི་བདག་ལའང་བདག། ཚེར་མ་ལ་སོགས་གནོད་པ་བྱེད། བུད་མེད་ལ་སོགས་ཐོབ་བྱའི་ཕྱིར། རྔམ་ཞིང་ཟས་བཅད་ལ་སོགས་བྱེད། ཟེར་གསུངས་མས། བག་མེད་པ་ཟེར་མི་འདི་ད་ང་བཅས་ར་ཉོན་མོངས་པའི་དབང་གིས་ཏེ་གཞན་ལུ་གནོད་པར་བྱེད་པའི་གི་གང་ཟག་རོགས་ལུ་གནོད་པ་བཀལ་མི་གི་གང་ཟག་འདི་གིས་ཁོ་ལུ་རང་དབང་ཡོད་ག་ཟེར་བ་ཅིན་ཁོ་ལུ་རང་དབང་མེད་ཟེར་མི་གང་ཟག་འདི་བག་མེད་པ་ཨིན་ཟེར། བག་མེད་པའམ་ཉོན་མོངས་པའི་དབང་གིས་བདག་ལའང་བདག་ཟེར་མི་རང་གིས་ཡང་རང་ལུ་ཟེར་མི་ཏེ་ང་བཅས་ར་གི་འཇིག་རྟེན་གྱི་ནང་ལུ་གཅེས་པར་འཛིན་ཤོས་འདི་ར་རང་ཨིན་ཟེར་མི་ཏེ། རང་གིས་ཏེ་རང་ལུ་གནོད་པ་ཐོན་ནུག་ག་ར་རང་ལུ་གནོད་པ་བཀལ་ནི་འདི་གནམ་མེད་ས་མེད་ཀྱི་ད་སྲུང་བ་ཨིན། གནོད་པ་འདི་ལས། ད་གནོད་པ་འདི་ལས་སྲུང་ནི་འདི་རང་གིས་རང་ལུ་ད་ཐ་ན་ཏེ་མིག་ཏོ་ཅིག་འབད་རུང་བཙུམ་ག་ཅི་འབད་རུང་རང་གིས་རང་ལུ་གནོད་པ་སྲུང་མི་འདི་ཨིན། ཨ་ནི་འབདཝ་ད་རང་གིས་རང་ལུ་གནོད་པ་བཀལ་བས་ཟེར་མི་འདི་ཏེ་བདག་ལའང་བདག། ཚེར་མ་ལ་སོགས་གནོད་པ་བྱེད་ཟེར་མི་འདི་རང་ནི་རང་གིས་རང་ལུ་གི་དོན་ལུ་ཏེ་ལ་ལུ་ཅིག་གིས་ཐར་པ་ཐོབ་པའི་གི་དོན་ལུ་ཨིན་ཟེར། ཏེ་ད་ཕྱི་རོལ་མུ་སྟེགས་པ་ཚུ་གིས་ཨིན་མས། ད་ཚེར་མ་ནང་ལུ་གཙང་གི་ནང་ལུ་ཏེ་ལ་སོགས་ལམ་འགྱོ་ནི་དང་ཏེ་མར་གཡང་ས་ལ་སོགས་པ་མཆོང་ནི་དང་ཏེ་གཡང་ས་ཟེར་བ་ཅིན་བྱག་གུ་ལུ་མར་མཆོང་ནི་དང་ལ་ལུ་ཅིག་གིས་མེ་སྔགས་བསྟན་པ་ཟེར་ཏེ་མེ་ཕྱོགས་བཞི་ལུ་མེ་བཞི་ཕུ། དེའི་གུ་ལུ་ཏེ་སྦུག་ལུ་རང་ཏེ་ད་རེས་ཡར་ལས་མར་ཉིམ་ཤར་སྦེ་ཏེ་ཨ་ནི་མེ་སྔགས་བསྟན་པ་ཟེར་ཏེ་ཨ་ནི་བཟུམ་མའི་གི་དོན་དག་ག་ནི་མེད་པའི་གི་རང་གིས་རང་ལུ་དཀའཝ་སྤྱད་མི་རང་གིས་རང་ལུ་ཏེ་གནོད་པ་བྱེད་མི་ཨ་ནི་སྦེ་འབད་ཡི་ཟེར་མི་ཏེ་གནོད་པར་བྱེད་པ་དང་ཟེར། བུད་མེད་ལ་སོགས་ཐོབ་ཕྱིར་ཞེས། རྔམ་ཞིང་ཟས་བཅད་ལ་སོགས་བྱེད་ཟེར་མི་ལ་ལུ་ཅིག་གིས་རང་གི་བུད་མེད་ཀྱི་དོན་ལུ་ཨམ་སྲུ་གི་དོན་ལུ་ཏེ་གནམ་མེད་ས་མེད་ཀྱི་ཏེ་དཀའཝ་སྤྱད་པས་ཟེར་མི་ལ་ལུ་ཅིག་ཨམ་སྲུ་གི་དོན་ལུ་ཏེ་ཨམ་སྲུ་འདི་ཐོབ་ནི་གི་དོན་ལུ་རང་གིས་ལྟོ་མ་ཟ་བར་ཏེ་ལ་ལུ་ཅིག་ཨམ་སྲུ་གི་དོན་ལུ་རང་སྲོག་རང་གིས་བཅད། ལ་ལུ་ཅིག་གིས་ཨམ་སྲུ་གི་དོན་ལུ་རང་གི་གཟུགས་ལུ་རྨ་བསྟན། ད་ཨ་ནི་བཟུམ་སྦེ་འབད་མི་ཡང་ལེ་ཤ་ཅིག་ཡོད་ཟེར་མི་ཏེ་ཨ་ནི་བཟུམ་སྦེ་འབད་བ་ཅིན་སོ་སོ་སྐྱེ་བོ་ཟེར་མི་འདི་གཞན་ལུ་གནོད་པ་ག་ཅི་མི་བྱེད། རང་ལུ་ཡང་གནོད་པ་ཨ་ནི་སྦེ་བྱེད་འོང་ཟེར་མི་འདི་མི་ཤེས་པའི་དབང་གིས་བག་མེད་པའི་དབང་གིས་ཉོན་མོངས་པ་ཏེ་ཤུགས་དྲག་པོའི་དབང་གིས་ཏེ་རང་གིས་རང་ལུ་ཡང་གནོད་པ་བྱེད་པ་ཨ་ནི་བཟུམ་མའི་གི་འཇིག་རྟེན་གྱི་ཁམས་ནང་ལུ་ཨ་ནི་བཟུམ་སྦེ་ཡོད་ཟེར་གསུངས་མས། ཁ་ཅིག་དགའ་བྱེད་གཡང་སར་མཆོང་། དུག་དང་མེ་འཕྲད་ཟ་བ་དང་། བསོད་ནམས་མ་ཡིན་བྱས་པ་ཡིས། རང་ལ་གནོད་པ་བྱས་པ་ཡོད་ཟེར། ལ་ལུ་ཅིག་གིས་ཉོན་མོངས་པ་བག་མེད་པའི་དབང་གིས་ད་ཁོ་ལུ་རང་གི་ད་དཔེར་ན་བུད་མེད་ལ་སོགས་པ་དང་དེ་ཡང་གཞན་དོན་དག་ག་ནི་ཡང་མེད་པའི་གི་ལཱ་ཏེ་གོ་གནས་ག་ནི་ཡང་མེད་པའི་གི་ཨ་ནི་བཟུམ་སྦེ་དགག་ཅིང་ཟེར་བ་ཅིན་ལ་ལུ་ཅིག་གིས་ཨེ་ཀོ་བསྡམས། ཏེ་ཨེ་ཀོ་བསྡམས་ཏེ་སྦེ་ཏེ་ཡང་རང་གིས་རང་ཨེ་ཀོ་བསྡམས་ཤི་མི་ཨ་ནི་བཟུམ་སྦེ་ཡོད་ཟེར་མི་འདི། ལ་ལུ་ཅིག་གིས་གཡང་སར་མཆོང་སྟེ་སྦེ་ད་ཅི་ཡར་གོང་ལུ་ཞུ་དོ་བཟུམ་སྦེ་ད་རེས་བྱག་གུ་ལས་མར་མཆོང་གཡང་ས་ལས་མར་མཆོང་སྟེ་སྦེ་འབད་མི་ཡང་ཏེ་མི་ལེ་ཤ་ཡོད་ཟེར་མས། ལ་ལུ་ཅིག་གིས་དུག་ཟ་སྟེ་ཨ་ནི་བཟུམ་སྦེ་རང་གིས་རང་ལུ་གནོད་པ་བཀལ་ཏེ་རང་གིས་རང་དེ་ལུ་ཏེ་ད་བག་མེད་པའི་དབང་གིས་རང་ལུ་རང་ཨ་ནི་བཟུམ་སྦེ་གི་གནོད་པ་བཀལ་མི་དུག་ཟ་མི་མི་འཕྲོད་པ་ཟ་རང་ལུ་ཏེ་གཟུགས་ཁ་ལུ་མ་འཕྲོད་པའི་གི་ཟས་ཟ། ཨ་ནི་བཟུམ་སྦེ་འབད་མི་བསོད་ནམས་མ་ཡིན་པ་སྤྱད་པ་ཡིས་ཟེར་མས། དོན་དུ་ད་བསོད་ནམས་མ་ཡིན་པ་ཟེར་བ་ཅིན་ད་དགེ་བ་མིན་པའི་དགེ་བ་མིན་པའི་གི་ལཱ་སྲོག་བཅད་པ་དང་མ་བྱིན་ལེན་པ་དང་འདོད་པས་ལོག་པར་གཡེམ་པ་ལ་སོགས་པ་བཀྲ་མ་ཤིས་པའི་གི་ལཱ་དོན་དུ་ག་ཅི་བཟུམ་ཡང་འབད་ཡི་ཟེར་མས། ཨ་ནི་བཟུམ་སྦེ་བྱེད་པའི་སྒོ་ལས་རང་ལུ་རང་གནོད་པ་བྱེད་མི་གི་གང་ཟག་ཡང་བསམ་གྱིས་མི་ཁྱབ་པ་ཅིག་ང་བཅས་ར་འཇིག་རྟེན་གྱི་ཁམས་ནང་ལུ་ཏེ་ཨ་ནི་བཟུམ་སྦེ་ཡོད་ཟེར་མས། ཏེ་ཨ་ནི་རང་ལུ་རང་ལུ་ཡང་གནོད་པ་བྱེད་མི། གང་ཚེ་ཉོན་མོངས་དབང་གྱུར་པས། བདག་སྡུག་ཉིད་ཀྱང་གསོད་བྱེད་པ། དེ་ཚེ་དེ་དག་གཞན་ལུས་ལ། གནོད་མི་བྱེད་པ་ཇི་ལྟར་འགྱུར་ཟེར་མས། ད་ཨ་ནི་བཟུམ་སྦེ་གི་གང་ཚེ་ཟེར་མས། དེ་གང་གི་ཚེ་ལུ་ཉོན་མོངས་པའི་དབང་དུ་གྱུར་པ་སེམས་ཅན་ག་ར་རང་དབང་མེད་པ་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་ཉོན་མོངས་པའི་དབང་དུ་སོང་སྟེ་སྦེ་ཉོན་མོངས་པའི་དབང་དུ་གྱུར་ཏེ་སྦེ་བདག་སྡུག་ཉིད་ཀྱང་གསོད་བྱེད་པ་ཟེར་མས། རང་སྡུག་པ་གཅེས་པར་འཛིན་པ་འདི་ར་རང་ཨིན། རང་ལས་གཅེས་པར་འཛིན་པ་ག་ཡང་མེད། ཏེ་ག་ར་འབད་རུང་རང་བསྲུང་ནི་རང་ལུ་སྨན་བསྟེན་རང་གི་ཟས་ཟ་རང་ལུ་གནོད་པ་ཐམས་ཅད་བསྲུང་སྦེ་གཅེས་ཤོས་འདི་ར་སྡུག་ཤོས་འདི་ར་ཏེ་སྡུག་ཟེར་བ་ཅིན་རང་སྡུག་པ་མཛེས་པ་གཅེས་པ་འདི་ཨིན་པས། གཅེས་ཤོས་འདི་ར་རང་ཨིན། རང་གིས་རང་ལུ་ཡང་གསོད་པར་བྱེད་པ་ཅིན་ད་དེ་ཚེ་གཞན་ལ་གཞན་གྱི་ལུས་ལུ་གནོད་པ་མི་བྱེད་པ་ག་ཏེ་འོང་ནི་ཟེར་མས། ཏེ་སེམས་ཅན་གྱིས་མ་ཤེས་པའི་དབང་གིས་གཏི་མུག་གི་དབང་གིས་ཉོན་མོངས་པའི་དབང་གིས་གཞན་དབང་གི་དབང་གིས་སྦེ་ཏེ་རང་སྡུག་པ་ཡང་གསོད་མེད་པ་གཞན་གྱི་ལུས་ལུ་གནོད་པ་མ་བྱེད་པ་ག་ཏེ་འོང་ནི། སེམས་ཅན་ཨ་ནི་ཚུ་གིས་གཞན་ལུ་ཏེ་གནོད་པ་བྱེད་ར་བྱེད་འོང་ཟེར་མས། དེ་སྦེ་འབད་ནི་འདི་རང་སྡུག་པ་ཡང་གསོད་པའི་གཞན་ལུ་གནོད་པ་མ་བྱེད་གཞན་ལུ་གནོད་པ་མི་བྱེད་པ་ག་ཏེ་འོང་ནི། སེམས་ཅན་འདི་ཚུ་གིས་རང་ལུ་གནོད་པར་བྱེད་པའི་སྒང་ལས་ཏེ་རང་ལུ་བཟོད་པ་སྒོམ་དགོ་ཟེར་བའི་གི་དོན་དག་ཨིན་པས། ཉོན་མོངས་སྐྱེས་པས་དེ་ལྟ་བུར། བདག་གསོད་ལ་སོགས་ཞུགས་པ་ལ། སྙིང་རྗེ་བརྒྱ་ལ་མ་སྐྱེས་ན། ཁྲོ་བར་འགྱུར་བ་ཅི་ཐ་ཚིག། ད་ནི་དེ་སྦེ་འབད་ནི་འདི་གིས་ད་གནོད་པར་བྱེད་པའི་གི་ཏེ་སེམས་ཅན་འདི་ལུ་སྙིང་རྗེ་སྙིང་རྗེ་དགོ་ཟེར་མས། ལོག་སྟེ་ཁོ་ལུ་སྙིང་རྗེ་སྐྱེ་ནི་མ་གཏོགས་ཏེ་ད་རུང་རང་ལུ་གནོད་པ་བྱེད་མི་གི་གང་ཟག་འདི་ལུ་སྙིང་རྗེ་འབད་ནི་མ་གཏོགས་ལོག་སྟེ་ཁོ་ལུ་གནོད་པ་བཀལ་ནི་མི་འོང་ཟེར་བའི་གི་དོན་དག་གསུངས་མས། ཉོན་མོངས་སྐྱེས་པས་དེ་ལྟ་བུ་ཟེར་མི་འདི་ཁོ་ལུ་ཉོན་མོངས་པ་རྒྱུད་ལུ་སྐྱེས་ཏེ་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་ཉོན་མོངས་པ་འདི་ཚུ་རྒྱུད་ལུ་སྐྱེས་སྒང་ལས་ཟེར་མི་འདི། ཏེ་ད་དེ་བཟུམ་སྦེ་གི་གཞན་ལུ་གནོད་པར་བྱེད་པའི་གི་ད་ལཱ་འདི་འབདཝ་མ་ཚད་ཏེ་རང་ལུ་ཡང་གསོད་པ་ལ་སོགས་པ་ལུ་ཞུགས་པའི་རང་ལུ་ཡང་གསོད་གཡང་ས་ལུ་མཆོང་ཨེ་ཀོ་ཐགཔ་བཏགས་བསྡམས་ཨེ་ཀོ་འདི་ཡར་དཔྱང་། དེ་ར་མ་ཚད་ཏེ་ང་བཅས་ར་རང་གིས་རང་ལུ་གསོད་པའི་གི་དུག་ཟ་བ་ལ་སོགས་པ་ལུ་ཨ་ནི་བཟུམ་སྦེ་ལེ་ཤ་ཅིག་འབདཝ་མས་ཟེར་མས། ཏེ་བདག་གསོད་པ་ལ་སོགས་པའི་ཞུགས་པ་ལུ་ད་ཨ་ནི་ལུ་ཁྱོད་ཀྱིས་སྙིང་རྗེ་བརྒྱ་ལ་མ་སྐྱེས་ན་ཟེར་མས། ཏེ་ད་ཨ་ནི་བཟུམ་མའི་འདི་ལུ་གལ་སྲིད་ཀྱི་ཏེ་ཁྱོད་ཀྱིས་སྙིང་རྗེ་མ་སྐྱེ་བར་ཏེ་སྙིང་རྗེ་མ་སྐྱེ་བར་འདི་ལུ་ཁྱོད་ཀྱིས་ཙིགཔ་ཟ་ནི་ཨིན་ན་ཟེར་མས། ཙིགཔ་ཟ་མི་འདི་ག་ཅི་གི་དོན་དག་ཨིནམ་ཟེར་གསུངས་དོ་བཟུམ་ཅིག་མས། ཅི་ཐ་ཚིག་ཟེར་ཏེ་ག་ཅི་དོན་དག་ཨིནམ་ཟེར་མི་འདི་ག་ཅི་ག་དེ་སྦེ་ཁྲོ་བར་འགྱུར་ནི་ཟེར་མི་འདི་ཁོ་ལུ་ག་དེ་སྦེ་ཙིགཔ་ཟ་ནི། རང་གིས་རང་ལུ་ཡང་གསོད་མེད་པ་ཏེ་འདི་རོགས་ལུ་གནོད་པ་མི་བྱེད་པ་ག་ནི་མེད། རང་ལུ་ཡང་གནོད་པ་བཀལ་རོགས་ལུ་ཡང་གནོད་པ་བཀལ་བའི་གི་སེམས་ཅན་ཨ་ནི་འདི་ལུ་ཁྱོད་ཀྱིས་སྙིང་རྗེ་སྐྱེ་དགོ་ཟེར་གསུངས་མས། ད་མ་ཤེས་པའི་དབང་གིས་ཉོན་མོངས་པའི་དབང་གིས་དེ་བཟུམ་སྦེ་གནོད་པ་ལུ་ཞུགས་མས་མནོ་སྟེ་རང་གིས་སྙིང་རྗེ་སྐྱེ་དགོ་ཟེར་གསུངས་མས། འདི་ལུ་ཁྱོད་ཀྱིས་ཁྲོ་བར་འགྱུར་བ་འདི་ཏེ་ག་ཅི་གི་དོན་དག་ཨིན། ཁྲོ་བར་འགྱུར་བ་ནམ་ཡང་ཏེ་ཙིགཔ་ཟ་ནི་འདི་ཁོ་ལུ་ཙིགཔ་ཟ་ནི་ནམ་ཡང་མི་རིགས་ཟེར་ཏེ་གསུངས་མས། གལ་ཏེ་གཞན་ལ་འཚེ་བྱེད་པ། བྱིས་པ་གཞན་རྣམས་ཀྱི་རང་བཞིན་ན། དེ་ལ་ཁྲོ་བར་མི་འདོད་དེ། བསྲེགས་པའི་རང་བཞིན་མེ་སྐྱོན་འདྲ་ཟེར་མས། ད་བྱིས་པ་ཟེར་བ་ཅིན་ད་སོ་སོ་སྐྱེ་བོ། ད་སོ་སོ་སྐྱེ་བོ་འདི་ཚུ་གི་རང་གི་རང་བཞིན་རང་གི་རང་བཞིན་འདི་ག་ཅི་སྨོ་ཟེར་བ་ཅིན་སོ་སོ་སྐྱེ་བོའི་རྒྱུད་ལུ་ཉོན་མོངས་པ་ཁྲོ་བ་འདི་རང་བཞིན་གྱིས་ཡོད་ཟེར་གོ། རང་བཞིན་ཨིན་ན་ཁྲོ་བ་མི་རིགས་ཟེར་མས། རང་བཞིན་གྱིས་ར་སོ་སོ་སྐྱེ་བོའི་གི་རང་བཞིན་འདི་ལུ་ཁྲོ་བ་མ་པ་ལས་ཡོད་པ་ཅིན་ཁོ་ར་གི་རང་བཞིན་ཨིན་པས། ག་དེ་སྦེ་ཁྲོ་བ་རིགས་ནི་ཟེར་བའི་གི་དོན་དག་གསུངས་མས། གལ་ཏེ་གཞན་ལ་འཚེ་བྱེད་པ་ཟེར་མི་འདི་ག་དེམ་ཅིག་སྦེ་གཞན་ལུ་གནོད་པར་བྱེད་པ་འཚེ་བར་བྱེད་པ་ཟེར་མི་འདི་གཞན་ལ་གནོད་པར་བྱེད་པ་འདི་བྱིས་པ་རྣམས་ཀྱི་རང་བཞིན་ན་ཟེར་མི་བྱིས་པ་སོ་སོ་སྐྱེ་བོ་འདི་གིས་ཏེ་གཞན་ལུ་གནོད་པར་བྱེད་པ་འདི་བྱིས་པ་སོ་སོ་སྐྱེ་བོ་སེམས་ཅན་འདི་ཚུ་གི་རང་བཞིན་ཨིན་ཟེར་སླབ་པ་ཅིན་དེ་ལ་ཁྲོ་བ་མི་རིགས་ཏེ་ཟེར་མི་འདི་ལུ་ཡང་ཁོང་ཁྲོ་བ་མི་རིགས་ཟེར་མི་འདི་ག་ཅི་སྦེ་ཟེར་བ་ཅིན་ཁོ་ར་གི་རང་བཞིན་ཨིན་པས། དཔེར་ན་བསྲེགས་པའི་རང་བཞིན་མེ་རྐྱེན་འདྲ་ཟེར་མི། མེ་གིས་རང་ལུ་ཏེ་ཚིགཔ་མས་ཟེར་མེ་ལུ་ཙིགཔ་ཟ་བར་མི་བཏུབ་ཟེར་མི་དེ། མེ་གི་རང་བཞིན་འདི་ར་ཚིག་མི་འདི་ཨིན། མེ་གི་རང་བཞིན་འདི་ར་ཚ་ཞིང་སྲེག་པ་འདི་ཨིན། ཚ་ཞིང་སྲེག་པ་འབད་ནི་གིས་མེ་ལུ་མེ་ཚིགཔ་མས་ཟེར་ཏེ་ཙིགཔ་ཟ་བར་བཏུབ་ག། དཔེ་ཨ་ནི་བཟུམ་སྦེ་སེམས་ཅན་གྱི་རང་བཞིན་འདི་གཞན་ལ་གནོད་པར་བྱེད་པ་འདི་འབད་ནི་འདི་གིས་ཏེ་དེ་ལུ་ཡང་ཁྱོད་ཀྱིས་ལོག་སྟེ་ཙིགཔ་ཟ་བར་མི་རིགས། ཁོ་ར་གི་རང་བཞིན་འདི་ར་གནོད་པར་བྱེད་པ་འདི་ཨིན་པས་ཟེར་ཏེ་གསུངས་མས། ཡོན་ཏན་རྐྱེན་འདི་གློ་བུར་ལ། སེམས་ཅན་རང་བཞིན་དད་པ་སྣང་། དེ་ལའང་ཁྲོ་བར་མི་རིགས་ཏེ། མཁའ་ལ་རྡུལ་འཐུལ་སྐེམ་པ་བཞིན་ཟེར་མས། ཏེ་དེ་སྦེ་མེན། ད་རྐྱེན་འདི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་ཉོན་མོངས་པ་འདི་ད་ག་ཅི་ལོ་གློ་བུར་བ་ཨིན་ཟེར་ཏེ་གཞན་ལུ་གནོད་པར་བྱེད་པ་གི་འཚེ་བར་བྱེད་པ་འདི་ཏེ་ད་གློ་བུར་བ་ཨིན་ཟེར། གློ་བུར་བ་ཟེར་བ་ཅིན་ད་འདི་གཏན་དུ་མ་སྡོད་པ་ཁོ་གློ་བུར་བ་ཅིག་ཨིན་པས། ཏེ་སེམས་ཅན་གྱི་རང་བཞིན་འདི་ག་ཅི་སྨོ་ཟེར་བ་ཅིན་སེམས་ཅན་རང་བཞིན་དད་པ་སྣང་ཟེར། སེམས་ཅན་གྱི་རྒྱུད་ཀྱི་རང་བཞིན་འདི་དད་པ། དད་པ་ཟེར་བ་ཅིན་བཟང་པོ་གཤིས་ལེགས་པོ་ལེགས་ཤོམ་བཟང་པོ་ཨིན་ཟེར་སླབ་ས་ཅི་རུང་ཟེར། ད་ཨ་ནི་ད་ཅི་གི་འཕྲོ་མཐུད་དེ་ཨིན་པས། སེམས་ཅན་གྱི་རང་བཞིན་འདི་གནོད་པར་བྱེད་པ་ཨིན་ཟེར་སླབ་པ་ཅིན་སེམས་ཅན་གྱི་རང་བཞིན་གནོད་པར་བྱེད་པ་མེན། སེམས་ཅན་གྱི་རང་བཞིན་འདི་དད་པ་ཨིན་ཟེར་མས། དད་པ་ཟེར་བ་ཅིན་བཟང་པོ་ཨིན། ཁོ་གི་རྒྱུད་ལེགས་པ་ཨིན་ཟེར་ཏེ་ཨ་ནི་ཨིན་ཟེར་བ་ཅིན་དེ་ལུ་ཡང་ཁྲོ་བ་མི་རིགས་ཟེར་མས། སེམས་ཅན་གྱི་རང་བཞིན་འདི་ཏེ་ཁོ་དད་པ་ཨིན་པས། བཟང་པོ་ཨིན་པས། རང་བཞིན་གྱིས་གཤིས་ལེགས་པ་ཨིན་པས། དེ་ལུ་ག་དེ་སྦེ་ཁྲོ་ནི་ཟེར་མས། ཁོ་ར་གི་རང་བཞིན་འདི་དེ་མེན། དེ་ལའང་ཁྲོ་བར་མི་རིགས་ཏེ་ཟེར་མས། འོ་ནའང་ཁྲོ་བར་མི་རིགས་ཏེ་ཟེར། མཁའ་ལ་རྡུལ་འཐུལ་སྐེམ་པ་བཞིན་ཟེར་མས། དཔེར་ན་ང་བཅས་ར་ནམ་མཁའ་ལུ་དུ་པ་འཁྲིགས་པ་ཅིན་ཏེ་ནམ་མཁའ་ལུ་ཙིགཔ་ཟ་ནི་ག་ཏེ་ཡོད་ནི་ཟེར་མས། ཏེ་དུ་པ་གིས་ཨིན་པས། དུ་པ་འདི་གིས་ནམ་མཁའ་འཁྱིལ་སྒང་ལས་ཨང་གི་དུ་པ་འདི་གིས་གནོད་པར་བྱེད་པའི་སྒང་ལས་ནམ་མཁའ་ལུ་ག་ཅི་སྦེ་ཙིགཔ་ཟ་ནི། ནམ་མཁའ་ཁོ་ར་གི་རང་བཞིན་འདི་ཏེ་ད་ཐོགས་རེག་ཡང་བྲལ་བ་འདི་སྟོང་པའི་གི་རང་བཞིན་ཏེ་ཨ་ནེམ་ཅིག་ཨིན་པས། ཏེ་དེ་རང་ལུ་ཏེ་གནོད་པར་བྱེད་པ་འདི་ཏེ་དུ་པ་འདི་ཨིན་པས། ཏེ་དུ་པ་འདི་ལུ་ཙིགཔ་ཟ་རུང་མ་ཟ་རུང་ཁོ་ར་གི་ནམ་མཁའ་འདི་ད་སྟོང་པའི་རང་བཞིན་ཨིན་དོ་བཟུམ་སྦེ་སེམས་ཅན་གྱི་རང་བཞིན་འདི་དད་པ་བཟང་པོ་ཨིན་པས། ཏེ་དེ་ལུ་གནོད་པར་བྱེད་པ་འདི་གློ་བུར་ཉོན་མོངས་པ་ཨིན་པས། ད་དེའི་ཕྱིར་ན་ཡང་ག་དེ་སྦེ་ཙིགཔ་ཟ་ནི་ཟེར་མས། དེ་ལུ་ཡང་ཏེ་ཙིགཔ་ཟ་བར་མི་རིགས་ཟེར་ཏེ་གསུངས་མས། དེ་ལས་ད་ནཱ་ལས་མར་ཕ་རོལ་པོ་གནོད་པར་བྱེད་པའི་སྒང་ལས་དེ་ལུ་ཡང་ཁྲོ་བར་མི་རིགས་པ། ཏེ་རྐྱེན་གཞན་ལུ་བརྟེན་ཏེ་ག་དེ་སྦེ་གསུངས་མས་ཟེར་བ་ཅིན། དབྱུག་པ་ལ་སོགས་དངོས་བཀོལ་ཏེ། གལ་ཏེ་ཕན་པ་ལ་ཁྲོ་ན། དེ་ཡང་ཞེ་སྡང་གིས་འབད་བས། གཉིས་ན་ཞེ་སྡང་ལ་ཁྲོ་རིགས་ཟེར་མས་ཏེ། དཔེ་འབད་བ་ཅིན་དབྱུག་པ་ལ་སོགས་དངོས་བཀོལ་ཏེ་ཟེར་མས་ཏེ། དབྱུག་པ་རང་གི་ཏེ་ཐ་ལ་སོགས་པ་གིས་ཏེ་འབག་སྟེ་སྦེ་རང་ལུ་གནོད་པ་བཀལ་བར་འོང་པ་ཅིན་ཟེར་མས་ཏེ། དབྱུག་པ་ལ་སོགས་པའི་དངོས་པོ་འདི་བཀོལ་ཏེ་སྦེ་ཁོ་གིས་ཨ་ནི་དབྱུག་པ་འདི་འབག་སྟེ་སྦེ་ཏེ་རང་ལུ་ཕན་པ་ཅིན་ཟེར་མས། གལ་ཏེ་ཕན་པ་ལ་ཁྲོ་ན་ཨ་ནི་མི་འདི་ལུ་ཏེ་ཙིགཔ་ཟ་བ་ཅིན་ཟེར་མས་ཏེ། ཏེ་མི་འདི་ལུ་ཙིགཔ་ཟ་ནི་མེན་མས། ཡང་ན་དབྱུག་པ་འདི་ལུ་ཙིགཔ་ཟ་དགོ་པས་ཟེར་མས་ཏེ། ཏེ་ཐ་འདི་ལུ་ཨ་ནི་དཔེ་ཏེ་ཐ་འདི་ལུ་ཙིགཔ་ཟ་དགོ་པས་ཟེར་མས་ཏེ། ཏེ་ཡང་ན་དབྱུག་པ་དང་ད་དབྱུག་པ་འབད་རུང་འདྲ་མཚོན་ཆ་ལ་སོགས་པ་དངོས་སུ་གིས་གནོད་པར་བྱེད་པ་ཅིན་དེ་ལུ་ཁྲོ་བ་མི་རིགས་ཟེར་མས་ཏེ། ད་དབྱུག་པ་གིས་ཏེ་རང་ལུ་གནོད་པ་བྱེད་མས་ཟེར་མས། ད་ག་དེམ་ཅིག་སྦེ་དབྱུག་པ་འདི་ལུ་མེན་ཏེ་ཁོ་གིས་ཙིགཔ་ཟ་སྟེ་སྦེ་ད་ང་ལུ་ཁོ་གིས་སྦེ་མི་འདི་གིས་ང་ལུ་གནོད་པ་བཀལ་མས་ཟེར་བ་ཅིན་མི་འདི་ལུ་ཡང་རང་དབང་མེད་པར་ནང་གི་ཞེ་སྡང་འདི་གིས་འབད་དེ་སྦེ་འབད། དེ་ཡང་ཞེ་སྡང་གིས་འབད་བས་ཟེར་མི་འདི་ཞེ་སྡང་གིས་འབད་པའམ་བསྐུལ་བར་བྱེད་དེ། ནང་གི་ཉོན་མོངས་པ་ཞེ་སྡང་འདི་གིས་ཁོ་བསྐུལ་ཏེ་སྦེ་ཁོ་གིས་གནོད་པ་འདི་དེ་བྱེད་མས། ཡང་ན་ཞེ་སྡང་འདི་ལུ་ཙིགཔ་ཟ་དགོ་མས་ཟེར་མི་འདི། དབྱུག་པ་འདི་ཁོ་གིས་བསྐུལ་ཞིན་ན་ཏེ་ཁོ་གིས་བཟུང་ཞིན་ན་མཚོན་ཆ་ཨིན་རུང་དབྱུག་པ་ཨིན་རུང་མི་འདི་གིས་བཟུང་ཞིན་ན་ང་ལུ་ཏེ་ཐ་བླུག་ནི་དང་མཚོན་ཆ་གིས་རང་ལུ་བསྣུན་ནི་ལ་སོགས་པ་ཏེ་འོང་མི་འདི་ཨ་ནི་མི་འདི་གིས་ཤེས་ནི་མི་འདི་གིས་བསྐུལ་ནི་འདི་གིས་ཨིན་པས་ཟེར་སླབ་པ་ཅིན་ཏེ་ཁོ་མི་འདི་ཡང་རང་བཞིན་གྱིས་ཏེ་རང་དབང་མིན་འདུག། ཁོ་ཡང་ཉོན་མོངས་པ་འདི་གིས་བསྐུལ་ཏེ་ཨིན་པས་ཟེར་བསྐུལ་བ་ཅོག་ར་འཐདཔ་པས་ཟེར་མི་འདི། རང་ལུ་གནོད་པ་བྱེད་མི་ངོ་མ་འདི་ནི་གཏད་མཐའ་དང་དབྱུག་པ་ལ་སོགས་པའི་ཡང་ན་གཏད་མཐའ་དབྱུག་པ་ལུ་ཙིགཔ་ཟ་ཟེར་མས། ཡང་ན་ནང་གི་ཞེ་སྡང་འདི་ལུ་ཁོ་གི་ཞེ་སྡང་འདི་ལུ་ཙིགཔ་ཟ། ཏེ་གང་ཟག་འདི་ལུ་ཙིགཔ་ཟ་བ་མི་རིགས་པས་ཟེར་མས། ཏེ་ད་ཨ་ནི་སྦེ་འབད་ནི་འདི་གིས་ཏེ་ག་ར་རང་དབང་མེད་པར་ཐམས་ཅད་རང་གི་ད་རང་དབང་མེད་པར་བྱུང་བྱུངམ་ཨིན། ཐམས་ཅད་རང་གི་ཏེ་ཉོན་མོངས་པའི་གི་བསྐུལ་ཏེ་སྦེ་བྱུང་བྱུངམ་ཨིན། གང་ལུ་ཡང་ཁྲོ་བ་མི་རིགས་པས་ཟེར་མི་གི་ཏེ་ཨ་ནི་སྦེ་གསུངམ་མས། ད་དེ་བཟུམ་སྦེ་རང་ལུ་གནོད་པ་གཞན་གྱི་གནོད་པ་རང་ལུ་དེ་བཟུམ་སྦེ་འོང་མི་དེ་རང་གི་ལས་ཡང་འོང་ཟེར་ཏེ། ད་དེ་གསུངམ་མས། གཞན་གྱིས་རང་ལུ་གནོད་པར་བྱེད་པ་དེ་རང་གི་ཉེས་པ་རང་གི་ལས་ཡིན་ཟེར། བདག་གིས་སྔོན་ཆད་སེམས་ཅན་ལ། འདི་འདྲ་བ་ཡི་གནོད་པ་བྱས། དེ་བས་སེམས་ཅན་འཚེ་བྱེད་པ། བདག་ལ་གནོད་པ་འདི་འབྱུང་རིགས་ཟེར། ང་གིས་ཧེ་མ་ཟེར་མི་ཚེ་ཧེ་མ་ལུ་སེམས་ཅན་ཚུ་ལུ་ཨ་ནི་བཟུམ་སྦེ་གི་ད་ལྟོ་རང་ལུ་གནོད་པ་བཀལ་དོ་བཟུམ་སྦེ་རང་གིས་ཧེ་མ་སེམས་ཅན་ལུ་གནོད་པ་ཨ་ནི་བཟུམ་སྦེ་བཀལ་བཀལཝ་ཨིན་ཟེར་གསུངམ་མས། འདི་འདྲ་བ་ཡི་གནོད་པ་བྱས་ཟེར། བདག་གིས་སྔོན་ཆད་སེམས་ཅན་ཧེ་མ་སེམས་ཅན་ལུ་ཨ་ནི་བཟུམ་སྦེ་གི་གནོད་པ་རང་གིས་ཕར་བཀལ་བཀལཝ་ཨིན་ཟེར་མས། ད་ཨ་ནི་ཕར་གནོད་པ་བཀལ་བཞག་ནི་གི་དེ་སྦེ་འབད་ནི་འདི་གིས་དེ་བས་ན་སེམས་ཅན་འཚེ་བྱེད་པ། བདག་ལ་གནོད་པ་འདི་འབྱུང་རིགས་ཟེར་མས། ད་ཨ་ནི་རོགས་ཀྱིས་རང་ལུ་གནོད་པ་བཀལ་མི་འདི་རང་ལུ་ད་ལྟོ་གནོད་པ་བཀལ་མི་ལེ་ཤ་ཅིག་ཐོན། ག་ཅི་འབད་རུང་རོགས་ཀྱིས་མ་དགའ་མི་ཅིག་ཐོན་ནི་འབད་བའི་སྒང་ལས་ཨ་ཡ་ང་གིས་ཧེ་མ་ཨ་ནི་བཟུམ་སྦེ་རོགས་ལུ་འབད་འབདཝ་འོང་། ཨ་ནི་གི་ལས་དང་རྣམ་སྨིན་ལས་བརྟེན་ཏེ་ད་རིས་ང་ལུ་གནོད་པ་ཨ་ནི་བཟུམ་སྦེ་རོགས་ཀྱིས་ཁ་བཏང་མི་ཨ་ནི་བཟུམ་སྦེ་ང་ལུ་ཨ་ནི་བཟུམ་སྦེ་གི་ངན་སེམས་སྐྱེ་མི་ཨ་ནི་བཟུམ་སྦེ་བྱུང་མི་འདི་ང་གིས་ཧེ་མ་ཁོང་ལུ་དེ་བཟུམ་མའི་གི་གནོད་པ་བཀལ་བཀལཝ་འོང་། དེ་གི་ལས་སྦེ་ང་ལུ་འཁོར་དོ་ཨིན་ཟེར་སྦེ་ཏེ་མནོ་བསམ་བཏང་དགོ་ཟེར་གསུངམ་མས། ད་ནཱ་ལས་མར་སྡུག་བསྔལ་གྱི་རྒྱུ་འདི་རང་གི་ལུས་ཅིག་བཟུང་སྟེ་ཡོད་ནི་འདི་གིས་ཏེ་དེ་གི་ཉེས་པ་དེ་གི་རྐྱེན་ལས་ཨིན་ཟེར་བའི་གི་དོན་དག། ཏེ་དེའི་མཚན་དང་བདག་གི་ལུས། གཉིས་ཀ་སྡུག་བསྔལ་རྒྱུ་ཡིན་ཏེ། དེ་ཚེ་བདག་གི་ལུས་ཕྱུང་ན། གང་ཞིག་ལ་ནི་ཁྲོ་བར་བྱ་ཟེར། ད་དགྲ་བོ་འདི་དང་རང་གཉིས་ཆ་ར་ཏེ་ད་འདྲ་འདྲ་ཨིན་མས་ཟེར་མི་ཏེ་མནོ་བསམ་བཏང་བལྟ་བ་ཅིན། ཏེ་དགྲ་བོ་འདི་གིས་རང་ལུ་གནོད་པ་བྱེད་མི་གི་དོན་ལུ་མཚོན་ཆ་གྱི་ཅུ་དང་ད་ཏེ་ང་བཅས་ར་གཞན་ད་མདུང་ལ་སོགས་པའི་མཚོན་ཆ་བསྟེན། རང་གི་ལུས་ཅིག་བསྟེན་སྦེ་ད་གཉིས་ཆ་ར་སྡུག་བསྔལ་གྱི་རྒྱུ་ཨིན་པས་ཟེར་མས། དགྲ་བོ་འདི་གིས་མཚོན་ཆ་བསྟེན་ཏེ་ར་འབད་རུང་རང་གི་ལུས་འདི་མེདཔ་འགྱོ་ཅི་འབད་བ་ཅིན་ཏེ་གནོད་པ་བཀལ་མི་ཚུགས་ཟེར་གསུངས་མས། ཏེ་རང་གི་ལུས་འདི་རང་གི་ལས་འདི་ལས་བརྟེན་ཏེ་སེམས་ཅན་གྱི་ལུས་ཅིག་གྲུབ་འོངམ་ད། སེམས་ཅན་གྱི་ལུས་གྲུབ་འོང་མི་འདི་གནོད་པ་བཀལ་བཏུབ་པའི་གི་ལུས་ཅིག་གཞན་ལུ་གནོད་པ་བཀལ་བཏུབ་མི་གི་ལུས་ཅིག་ཨིན་པས་ཟེར་མས། ཨ་ནི་སྦེ་འབད་ནི་འདི་གིས་ཕ་རོལ་འདི་གིས་མཚོན་ཆ་ཅིག་བསྟེན་རང་གི་ལུས་ཅིག་བསྟེན་མནོ་བསམ་བཏང་ས་ད་གཉིས་ཀ་སྡུག་བསྔལ་གྱི་རྒྱུ་ཨིན་པས་ཟེར་མས། རང་གི་ལུས་བསྟེན་ནི་དང་ཏེ་སེམས་ཅན་གྱི་ཏེ་མཚོན་ཆ་བསྟེན་ནི་འདི་གཉིས་ཀ་ར་ཏེ་སྡུག་བསྔལ་གྱི་རྒྱུ་ཨིན་པས། དེ་ཚེ་བདག་གི་ལུས་ཕྱུང་ན། གང་ཞིག་ལ་ནི་ཁྲོ་བར་བྱ། ཏེ་ཕ་རོལ་དགྲ་བོ་འདི་གིས་མཚོན་ཆ་བསྟེན་རང་གི་ལུས་བསྟེན་སྦེ་འབད་བའི་སྒང་ལས་ཏེ་གཉིས་ཆ་ར་སྡུག་བསྔལ་གྱི་རྒྱུ་ཨིན་པས། ཁོ་ལུ་མཚོན་ཆ་མེད་པ་ཅིན་ང་ལུ་གནོད་པ་བཀལ་མི་ཚུགས། ང་ལུ་ལུས་མ་ལང་པ་ཅིན་ང་གི་ལུས་སེམས་ཅན་གྱི་ལུས་ཨ་ནི་བཟུམ་སྦེ་གི་གནོད་པ་བྱ་རུང་བ་གནོད་པ་བཀལ་བཏུབ་པའི་གི་ལུས་ཅིག་མ་ལངམ་འདྲཝ་ཅིག་འབད་བ་ཅིན་གཞན་གྱིས་རང་ལུ་གནོད་པ་མི་བཀལ། ད་ཨ་ནི་གནོད་པ་བཀལ་བཏུབ་པའི་གི་ལུས་ཅིག་བླངས་ཐོན་ནི་འདི་གིས་ཏེ་རོགས་ཀྱིས་ཡང་གནོད་པ་བཀལ་བའི་གི་ཏེ་གནོད་པ་བཀལ་བཏུབ་པ་ཨིན། དེ་སྦེ་འབད་ནི་འདི་གིས་ག་ལུ་ག་ཙིགཔ་ཟ་ནི་སྨོ། འདྲ་འདྲ་ར་ཨིན་པས་ཟེར་མས། ཏེ་ཁོ་གིས་རང་ལུ་གནོད་པ་བཀལ་བའི་མཚོན་ཆ་རང་ལུ་ཡང་གནོད་པ་བྱ་རུང་བའི་གི་ལུས་ཅིག་བླངས་སྦེ་འབད་བའི་སྒང་ལས་གང་ཞིག་ལ་ནི་ཁྲོ་བར་བྱ་ཟེར་མས། ག་ལུ་ཁྲོ་ནི་སྨོ། ཏེ་ག་ལུ་ཡང་ཙིགཔ་ཟ་ས་གི་ཏེ་ཡུལ་ཅིག་མིན་འདུག་ཟེར་མས་གསུངས་མས། ཤི་བ་མི་ཡི་གཟུགས་འདྲ་བ། རེག་ཏུ་མི་བཟོད་སྡུག་བསྔལ་ཅན། བསད་གདོང་བདག་གིས་བཟུང་གྱུར་ན། དེ་ལ་གནོད་པ་སུ་ལ་ཁྲོ་ཟེར་མས། ཏེ་དཔེ་འབད་བ་ཅིན་ང་བཅས་ར་གི་ཤི་བ་མི་ཡི་གཟུགས་འདྲ་བ་ཟེར་མི་འདི་ཤི་བ་ཟེར་བ་ཅིན་གཟུགས་ཁ་ལུ་རྨ་ཡོད་མི་འདི་ཨིན་མས། ཤི་བ། གཟུགས་ཁར་རྨ་རང་ལུ་རྨ་ཅིག་ཐོན་སྦེ་སྦེ་ཡོད་པ་ཅིན་ད་རང་ལུ་རྨ་མེད་པ་ཅིན་རོགས་ཀྱིས་རང་ལུ་རྨ་འདི་ལུ་གནོད་པ་བཀལ་མི་མེད་ཟེར་མི་འདི། རང་ལུ་གཟུགས་ཁར་རྨ་ཅིག་ཡོད་པའི་སྒང་ལས་ཏེ་འདི་ནང་ལུ་རྨ་ཡོད་ནི་འདི་གིས་རོགས་ཀྱིས་འདི་ནང་ལུ་ཏེ་རེག་ཏུ་རང་ལུ་རེག་ནི་དང་རོགས་ཀྱིས་རང་ལུ་ཏེ་ཨ་ཙི་འབད་ཅི་འདི་ནང་ལུ་ཏེ་གནོད་པ་བཀལ་ཚུགས་ཟེར་མི། རང་ལུ་ཤི་བ་ཡོད་ནི་གི་རྨ་ཡོད་ནི་འདི་གིས་ད་རེག་ཏུ་མི་བཟོད་སྡུག་བསྔལ་ཅན་ཨིན་ཟེར་མི་འདི། ཤི་བ་འདི་མི་གི་གཟུགས་བཟུམ་ཅིག་ཨིན། རང་གི་གཟུགས་འདི་མ་ལང་པ་ཅིན་གཞན་གྱི་མཚོན་ཆ་ལ་སོགས་པའི་གིས་རང་ལུ་གནོད་པ་བཀལ་མི་ཚུགས། དཔེ་འབད་བ་ཅིན་ཤུ་བ་འདི་མིའི་གཟུགས་འདྲ་བ་ཨིན་པས། རང་གི་རྨ་འདི་གཟུགས་བཟུམ་ཅིག་ཨིན་པས། ཆུང་ཀུ་ཅིག་ཡང་རེག་ས་མེད། རང་གི་རྨ་མེད་པ་ཅིན་རོགས་ཀྱིས་ག་དེ་སྦེ་རེག་ནི། རེག་ར་མི་ཚུགས། རང་ལུ་ཡང་རྨ་ཅིག་ཡོད་ནི་འདི་གིས་གཞན་ལུ་རེག་ཏུ་གཞན་གྱིས་རེག་ཏུ་རུང་བ་ཨིན་མས། ཏེ་དེ་སྦེ་འབད་ནི་འདི་གིས་རེག་ཏུ་མི་བཟོད་པའི་སྡུག་བསྔལ་ཅན་ཅིག་རང་གི་ཤུ་བ་མིའི་གཟུགས་འདྲ་བ་ཅིག་རང་གི་ཏེ་བསེ་དོང་བདག་གིས་བཟུང་གྱུར་ན་ཟེར་མི་འདི་བསེ་དོང་ཟེར་བ་ཅིན་ད་མ་རིག་པའི་ཤེས་རབ་ཀྱི་མིག་ལྡོངས་པ་ཤེས་རབ་ཀྱི་མིག་ཏོ་མེད་པའི་གི་ང་གི་ཤེས་རབ་ཀྱི་མིག་ཏོ་མེད་པའི་གི་བློ་འདི་གིས་ཨ་ནི་གི་གཟུགས་ཅིག་རང་གིས་བཟུང་སྟེ་ནུག་ཟེར་མི་ཨ་ནི་བཟུམ་མའི་གི་བཟུང་ནི་འདི་གིས་རོགས་ཀྱིས་དེ་ལ་གནོད་པ་སུ་ལ་ཁྲོ་ཟེར་མི་གནོད་པ་ག་ལུ་ཅིག་ཟ་ནི། རང་གི་ཤེས་རབ་ཀྱི་མིག་མེད་པའི་གི་མིག་ཏོ་མེད་པའི་གི་གཟུགས་ཅིག་རང་གིས་འཛིན་ཏེ་ཡོད་པ་འདི་ལུ་རོགས་ཀྱིས་གནོད་པ་བཀལ་འོང་ཟེར་གསུངས་མས། ད་ཨ་ནི་འབད་ནི་འདི་གིས་ག་ལུ་ནི་ཁྲོ་ནི་སྨོ། ག་ལུ་ཡང་ཏེ་ཁྲོ་མི་བཏུབ་པས་ཟེར་ཏེ་གསུངས་མས། བྱིས་པ་སྡུག་བསྔལ་མི་འདོད་ཅིང་། སྡུག་བསྔལ་རྒྱུ་ལ་བརྐམ་པས་ན། རང་གི་ཉེས་པས་གནོད་གྱུར་པ། དེ་ལ་བཀོན་དུ་ཅི་ཞིག་ཡོད་ཟེར་མི་འདི། ད་བྱིས་པ་སོ་སོ་སྐྱེ་བོ་འདི་ཚུ་སྡུག་བསྔལ་མི་འདོད་ཟེར་མི་འདི། སྡུག་བསྔལ་མི་འདོད་པ་དེ་ག་ར་སྡུག་བསྔལ་མི་འདོད་པ་ཨིན། སྡུག་བསྔལ་རང་སྡུག་བསྔལ་མི་འདོད་ཅིང་། སྡུག་བསྔལ་མ་འདོད་ས་ཅི་རུང་སྡུག་བསྔལ་གྱི་རྒྱུ་ལུ་བརྐམ་སྟེ་སྦེ་ཟེར་མས། སྡུག་བསྔལ་འདི་ང་བཅས་ར་ཡར་གོང་ལུ་སྤྱོད་འཇུག་ནང་ལུ་གསུངས་དོ་བཟུམ་སྦེ་སྡུག་བསྔལ་མདོར་བསྡུས་སེམས་ཡིན་ཀྱང་། སྡུག་བསྔལ་ཉིད་ལ་མངོན་པར་གྱུར། བདེ་བ་འདོད་ཀྱང་གཏི་མུག་པས། རང་གི་བདེ་བ་དགྲ་ལྟར་འཇོམས་ཟེར་གསུངས་དོ་བཟུམ་སྦེ། ཏེ་སྡུག་བསྔལ་འདི་སྡུག་བསྔལ་འདི་མ་དགོཔ་ཨིན། དེ་འབདཝ་ད་སྡུག་བསྔལ་གྱི་རྒྱུ་ལུ་ཏེ་བརྩོན་མས་ཟེར་མི་འདི། དཔེར་ན་ང་བཅས་ར་ཆ་ཁྱབ་ཏེ་སྡུག་བསྔལ་འདི་མི་དགོ་མ་དགོ་དེ་ར་འབད་རུང་ཏེ་སྲོག་བཅད་པ་ལུ་མཁས་མི། ཏེ་ང་བཅས་ར་ཏེ་སྡུག་བསྔལ་མི་དགོ་ཏེ་ཨརཝ་རྐུ་བ་ལུ་མཁས་མི། ཨ་ནི་བཟུམ་སྦེ་གི་སྡུག་བསྔལ་འདི་མ་དགོཔ་ཨིན། སྡུག་བསྔལ་གྱི་རྒྱུ་ལུ་ཏེ་བརྐམ་སྟེ་ཡོད་ཟེར་མི་འདི། སྡུག་བསྔལ་རྒྱུ་ལ་བརྐམ་པའམ་ཆགས་པས་ན་ཟེར་མི། རང་གི་ཉེས་པས་གནོད་གྱུར་པ། དེ་ལ་བཀོན་དུ་ཅི་ཞིག་ཡོད་ཟེར་མི། རང་གི་ཉེས་པ་འདི་གིས་རང་ལུ་གནོད་པར་བྱེད་མས་ཟེར་མི། རང་གིས་ཕར་ཏེ་གནོད་པ་ཅིག་བཀལ་བཞག། རང་གིས་ཕར་རྒྱུ་ཅིག་བསྒྲུབ་བཞག་སྦེ་འབད་ནི་འདི་གིས་འདི་གི་གནོད་པ་འདི་གིས་རང་ལུ་ཏེ་ཚུར་གནོད་པ་འོང་མས། ཏེ་དེ་ལུ་ཙིགཔ་ཟ་བ་ག་ལུ་ཙིགཔ་ཟ་ནི། རང་གིས་རྒྱུ་བསྒྲུབ་བཞག་བཞག་མི། རང་གིས་རྒྱུ་བསྒྲུབ་བཞག་མི་འདི་ལུ་ཏེ་རང་བཞིན་གྱིས་ཚུར་ཏེ་རང་ལུ་གནོད་པ་བཀལ་འོང་པས་ཟེར་མི། དེ་སྦེ་འབད་ནི་འདི་གིས་ག་ལུ་ཡང་ཏེ་གནོད་པ་བཀལ་ས་གི་ཏེ་ཡུལ་མིན་འདུག་ཟེར་གསུངས་མས། ཨ་ནི་སྦེ་འབདཝ་ད་ཏེ་ད་ཨ་ནི་བཟུམ་མའི་གི་ཁོང་མ་ཁྲོ་ཙིགཔ་མ་ཟ། དེ་སྦེ་འབད་བ་ཅིན་ཏེ་བདག་དང་གཞན་ལུ་གཉིས་ཀ་ར་ཏེ་ཞི་བ་ཞི་བདེ་ཐོབ་པའི་གི་ལམ་ངོ་མ་ཨིན་མས་པ། ཏེ་དེ་སྦེ་འབད་ནི་འདི་གིས་ག་ར་འབད་རུང་ཏེ་ཙིགཔ་མ་ཟ་བར་སེམས་འདི་སེམས་ཀྱི་བཅོ་ཁ་རྐྱབ་སྟེ་སྦེ་ཏེ་སྡོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་གསུངས་མས། ཏེ་ང་བཅས་ར་ཙིགཔ་ཟ་དེ་ལས་ཕར་ལུ་འདི་དང་གཅིག་ཁར་འཐབ་རྒྱག་ཏེ་དེ་ལས་བརྟེན་ཏེ་ཏེ་མི་ཚེ་འདི་ནང་ལུ་དགྲ་དང་ཏེ་རྒྱང་ཆད་སྦེ་བཟུང་། ཏེ་དེ་ལས་བཟུང་བ་ལས་བརྟེན་དེ་ལས་རྩོད་གཞི་ལ་སོགས་པ་འདི་དེ་ལས་ཕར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 ་གནམ་མེད་ས་མེད་ཀྱི་དེ་ལས་ཏེ་འཛམ་བུ་གླིང་ནང་ལུ་ཏེ་རྒྱལ་ཁབ་ནང་ལུ་ཡང་ཏེ་གཅིག་གིས་གཅིག་ལུ་སྟབས་མ་བདེ། ཆོས་ལུགས་ཀྱི་སྟབས་མ་བདེ། རྒྱལ་ཁབ་ཀྱི་སྟབས་མ་བདེ། དམག་རྐྱབ། མི་རིགས་ཀྱི་སྟབས་མ་བདེ། དམག་རྐྱབ་སྦེ་འབད་མི་འདི་ག་ར་ཨ་ནི་ཁོང་ཁྲོ་ཞེ་སྡང་ལས་བརྟེན་ཏེ་བྱུང་བ་ཨིན་པས། དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཁོང་ཁྲོ་ཞེ་སྡང་འདི་ཏེ་ཨ་ནི་སྦེ་མནོ་བསམ་བཏང་བཏངམ་ད་ག་ཏེ་ཏེ་ང་བཅས་ར་གིས་མནོ་བསམ་བཏང་མ་བལྟ་བ་ཨིན་པས། རིག་པ་གིས་དཔྱད་མ་བལྟ་བ་ཨིན་པས། དཔྱད་བལྟ་བ་དེ་ནི་ཏེ་རང་བཞིན་གྱིས་མིན་འདུག་ཟེར་གོ། ཙིགཔ་ཟ་བའི་ཡུལ་ཅིག་ཏེ་ཨ་ནི་ལུ་གོམས་འདྲིས་ཚུད་པ་ཅིན་གོམས་ན་སླ་བར་མི་འགྱུར་བའི། དངོས་འདི་གང་ཡང་ཡོད་མ་ཡིན་ཟེར་གསུངས་དོ་བཟུམ་སྦེ་ང་བཅས་ར་གོམས་འདྲིས་ཅིག་ཡོདཔ་འདྲཝ་ཅིག་འབད་བ་ཅིན་འཇམ་ཏོང་ཏོ་མེད། ག་ཅི་ཡང་མེད། ག་ཅི་འབད་རུང་ཏེ་གོམས་འདྲིས་ཨིན་པས། ཏེ་ང་ཡང་གོང་ལས་ཞུ་དོ་བཟུམ་སྦེ་ཏེ་དྲང་སྲོང་གཟེ་པྲམ་ར་བ་གི་གཏམ་རྒྱུད་ནི་དྲང་སྲོང་གཟེ་པྲམ་ར་བ་ཏེ་རྐངམ་དང་ལགཔ་ག་ར་བཏོག་བཀོ་རུང་ཏེ་ག་མ་སོང་ད་དྲང་སྲོང་གཟེ་པྲམ་ར་བ་ཨིན་ཟེར། ད་ཨ་ནི་སྦེ་འབདཝ་ད་ཤུལ་མ་ཏེ་སངས་རྒྱས་ཤཱཀྱ་ཐུབ་པ་ཨིན་པས། ཏེ་ཁོ་ཨ་ནི་བཟུམ་ཅིག་གི་བཟོད་པ་སྒོམ་སྟེ་སྦེ་འབད་བའི་སྒང་ལས་ཤུལ་མ་སངས་རྒྱས་སྦེ་བྱོན་ཏེ་སྦེ་ཏེ་རྡོ་རྗེ་གདན་ལུ་ཏེ་སངས་རྒྱས། ཏེ་ང་བཅས་ད་སྟོང་གསུམ་མི་མཇེད་ཀྱི་ཞིང་གི་ཏེ་ད་སྟོན་པ་སྦེ་བྱོན་པས། ཨ་ནི་བཟུམ་སྦེ་གི་ད་རང་གིས་ཏེ་འབད་ཚུགས་པ་ཅིན་ད་ཨ་ནི་བཟུམ་སྦེ་འོང་ནི་མས་ཟེར་ཞུ་དེ།